ལགས་སོ། ད་ལས་རིམ་གཟིགས་མི་ཡོངས་ལུ་དང་པ་ར་ཏེ་ག་ཅི་ཏེ་སྐུ་གཟུགས་བཟང་དང་བྱོན་པ་ལེགས་སོ་ཞུ་ནི་ལགས། ད་ད་རིས་ཀྱི་ཏེ་དམིགས་བསལ་གྱི་ལས་རིམ་འདི་ལགས། ཏེ་ང་བཅས་ར་མ་པ་འབྲུག་མི་ཡོངས་ཀྱིས་མཁྱེན། ཏེ་ང་བཅས་ར་རྫོང་ཁག་20གི་ནང་ལུ་ཏེ་ཁྲི་འཛིན་20ཡོདཔ་འདི་ཏེ་ག་ར་གིས་མཁྱེན་ཟེར་ཞུ་ནི་ལགས། དེ་འབདཝ་ད་ལུ་འདི་ནང་ལུ་ཁྲི་འཛིན་ལོགས་ཅིག་ཁ་ལས་ཅིག་བསྐོ་བཞག་གནང་། ལོགས་ཅིག་ཁ་ལས་འདི་ནང་ལུ་བདག་སྐྱོང་གི་ཁ་ཐུག་ལས་རྫོང་བདག་ཅིག་བསྐོ་བཞག་གནང་འབདཝ་ད་ལུ་ཁོང་གཉིས་ཀྱི་བར་ན་ཡང་མཉམ་འབྲེལ་གྱི་ཐོག་ལས་ཕྱག་ལཱ་ཚུ་ག་དེ་སྦེ་མཛད་དོ་ག་ཟེར་ལགས། དེ་ནང་ལུ་ཐག་བཅད་ནི་དང་གྲོས་ཆོད་བཏོན་ནི་གི་ནང་ལུ་ཡང་དེ་ནང་ལུ་མཉམ་འབྲེལ་དང་ཏེ་གཅིག་མཐུན་འདི་ཚུ་ག་དེ་སྦེ་འགྱོ་དོ་ག་ཟེར། ལ་ལུ་ནང་ལུ་ང་བཅས་གོ་དོ་བཟུམ་འབད་བ་ཅིན་སྟབས་བདེ་མ་བདེཝ་ཡོད་པའི་གི་ལོ་རྒྱུས་གོ་ཡི་ཟེར་ཞུ་ནི་ལགས། ཨ་ནི་འབདཝ་ད་ཁྲི་འཛིན་གྱི་འགན་ཁུར་ངོ་མ་འདི་ག་ཅི་ཨིན་ན་འདི་མཁྱེན་དགོཔ་འདི་ཁག་ཆེ། ད་འགན་ཁུར་དང་བསྟུན་ཏེ་གིས་སྦེ་ཕྱག་ཞབས་ཏོག་ཞུཝ་ད་ལུ་ཡང་ཏེ་འདི་སྒྲིག་གཞི་དང་ལམ་ལུགས་དང་བསྟུན་ཏེ་གིས་སྦེ་འདི་བརྟན་ཏོག་ཏོ་ཅིག་ཡོད་ག་མེད་ག་ཅིག་ཡང་མཁྱེན་དགོཔ་ཁག་ཆེཝ་ལས་བརྟེན་ཏེ་གིས་སྦེ་ཏེ་དམིགས་བསལ་གྱི་ལས་རིམ་ཅིག་དེ་སྦེ་ཡོད་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ད་རེས་ཏེ་པདྨ་དགའ་ཚལ་རྫོང་ཁག་གི་ཏེ་རྫོང་ཁག་ཚོགས་འདུ་གི་ཁྲི་འཛིན་ཏེ་པདྨ་རྡོ་རྗེ་ཏེ་ང་དང་གཅིག་ཁར་ཡོད། ཏེ་ང་གིས་ནཱ་ལས་མར་ཏེ་ཁ་གསལ་ཏེ་གིས་སྦེ་ཏེ་དྲི་ལན་འབད་དེ་གིས་སྦེ་མི་མང་ལུ་དེ་སྦེ་ཕུལ་གེ་ཟེར་ཞུ་ནི་ལགས། ཨ་ནི་འབདཝ་ད་ཁྲི་འཛིན་དང་པ་ར་གནམ་མེད་ས་མེད་བཀའ་དྲིན་ཆེ་ཞུ་ནི་ལགས། དུས་ཚོད་བཏོན་གནང་མི་འདི་ལུ། ད་ད་ཅི་ང་ངོ་སྤྲོད་ནང་ཞུ་དོ་བཟུམ་སྦེ་ར་ཨིན་ལགས། ད་ཁྲི་འཛིན་གྱི་ཁ་ཐུག་ལས་རྫོང་ཁག་ཚོགས་འདུ་གི་ཁྲི་འཛིན་འདི་དང་པ་ར་ག་དེམ་ཅིག་ཁག་ཆེ་ག་ཟེར་མི་ཅིག་ཨ་ནི་ཁག་ཆེ་གི་སྐོར་ལས་ཅིག་དང་པ་ཅིག་ལགས། ད་རྫོང་ཁག་ཚོགས་འདུ་གི་ཏེ་ད་འགན་ཁུར་དང་འགན་འཁྲི་ཏེ་ང་བཅས་ར་སྤྱི་ལས་བཏང་ཏེ་གནམ་མེད་ས་མེད་ཁག་ཆེ་ཏོག་ཏོ་གནམ་མེད་ས་མེད་འགན་ཁུར་དང་འགན་འཁྲི་འདི་ཚུ་ཡང་ཏེ་སྦོམ་སྦེ་ར་ཡོད་ཟེར་ཞུ་ནི་ལགས། ཏེ་ང་བཅས་ར་རྒེད་འོག་ཚོགས་སྡེ་དང་ཏེ་རྫོང་ཁག་ཚོགས་སྡེ་ལས་བརྒྱུད་པའི་གི་མི་སེར་གྱི་ཏེ་ད་རེ་བ་དང་རེ་ཆེ་ཏེ་ང་བཅས་ར་རྒྱལ་ཁབ་ཀྱི་ཏེ་དམིགས་དོན་འདི་ཚུ་སྒྲུབ་དགོཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་རྫོང་ཁག་ནང་འཁོད་ལུ་འབད་བ་ཅིན་ཏེ་རྫོང་ཁག་ཚོགས་འདུ་འདི་ཏེ་ག་ནི་བ་དབུ་འཕང་མཐོ་བའི་གི་རྫོང་ཚོགས་འདུ་ཏེ་ཆེན་མོ་ཅིག་ཨིན་ཟེར་ཞུ་ནི་ལགས། ཏེ་རྫོང་ཁག་ཚོགས་འདུ་འདི་ནང་ལུ་ཏེ་ང་བཅས་ར་རྒྱལ་ཁབ་དང་མི་སེར་ལུ་ཕན་ཐོགས་པའི་གི་ད་འཆར་གཞི་དང་ལས་སྣ་དམ་ཅིག་ལུ་ང་བཅས་ར་རྫོང་ཁག་དང་རྫོང་ཁག་ནང་འཁོད་ཀྱི་ནང་ལུ་འཆར་གཞི་གོང་འཕེལ་གྱི་ལས་སྣ་དེ་གི་ནང་དོན་ནི་ལས་ཏེ་ང་བཅས་ར་ཏེ་ད་དེ་དང་བསྟུན་ཏེ་སྦེ་གི་ཏེ་དུས་ཚོད་དང་བསྟུན་ཏེ་སྦེ་གི་ཏེ་ང་བཅས་ར་སྲིད་བྱུས་དང་ད་ལམ་ལུགས་འདི་ཚུ་ཏེ་ད་ལམ་སྟོན་འདི་ཚུ་ཏེ་མ་བཏུབ་བཏུབ་སྦེ་ཏེ་སྒྲིང་སྒྲིང་སྦེ་འཐབ་སྟེ་གི་སྦེ་ཏེ་ང་བཅས་ར་ད་ལྷན་ཁག་དང་ལས་ཁུངས་ཁག་གི་ད་སྒྲིག་གཞི་དང་འཆར་གཞི་འདི་ཚུ་ཡང་ད་ང་བཅས་ར་ལག་ལེན་འཐབ་ནི་གི་ཏེ་ད་འདི་ཚུ་ཏེ་ངོ་མ་ར་ད་ང་བཅས་ར་རྫོང་ཁག་ཚོགས་འདུ་ལས་བརྒྱུད་དེ་གི་སྦེ་ད་མི་སེར་ལུ་ད་ཞབས་ཏོག་ཞུ་ནི་འདི་ཨིན་པས་ཟེར་ཞུ་ནི་ལགས། ཨ་ནི་འབདཝ་ལས་བརྟེན་ཏེ་གི་སྦེ་དམ་ཅིག་ལུ་ང་བཅས་ར་ཏེ་ད་མི་སེར་གྱི་གྲོས་འཆར་ཕུལ་མི་དང་འདི་ཚུ་ད་ང་བཅས་ར་འཆར་གཞི་གོང་འཕེལ་གྱི་ལས་སྣ་འདི་ཚུ་ཏེ་ག་ར་སྦེ་འབདཝ་ད་ལུ་ཏེ་ང་བཅས་ར་ཏེ་ད་རྫོང་ཁག་ཚོགས་འདུ་འདི་ཏེ་གནམ་མེད་ས་མེད་ཁག་ཆེ་ཏོག་ཏོ་སྦེ་ཏེ་འགན་ཁུར་དང་འགན་འཁྲི་འདི་ཚུ་ཡང་ཏེ་གནམ་མེད་ས་མེད་ཏེ་ལོ་གཅིག་བ་ལོ་གཅིག་ཏེ་ད་གནམ་མེད་ས་མེད་ཏེ་ཁག་ཆེ་ཏོག་ཏོ་སྦེ་ར་ཏེ་ཡོད་ཟེར་ཞུ་ནི་ལགས། ལགས། ད་ཅི་ད་ཁྲི་འཛིན་གྱི་ད་ཡིག་ཚང་འདི་ད་འགོ་ཐོག་འབད་བ་ཅིན་རང་གི་རྒེད་འོག་ལས་བརྒྱུད་དེ་གི་སྦེ་བཙག་འཐུ་གྲུབ་སྟེ་གི་སྦེ་འགྱོ་མི་གི་མི་ངོམ་ཅིག་སྦེ། ད་རྫོང་ཁག་ཚོགས་འདུ་གི་ཁྲི་འཛིན་ཅིག་ཕྱག་འགན་བསྣམས་འབད་བ་ཅིན་ཏེ་ད་རྫོང་ཁག་ནང་ལུ་ཡིག་ཚང་ཅིག་དགོཔ་བཟུམ་སྦེ་གི། ད་ཨ་ནི་འབདཝ་ད་ལུ་མང་ཤོས་ཅིག་རྫོང་ཁག་ནང་ར་བཞུགས་ཏེ་འབད་བ་ཅིན་རྒེད་འོག་ལས་ཏེ་བློ་གཏད་དེ་གི་སྦེ་ཚོགས་རྒྱན་བཙུགས་ཏེ་གི་སྦེ་བཙག་འཐུ་གྲུབ་པའི་གི་མི་སེར་ལུ་ཞབས་ཏོག་ཡང་ཞུ་མི་ཚུགས་ནི་བཟུམ་སྦེ། ཨ་ནི་འབདཝ་ད་འདི་ཚུ་རང་གི་རྒེད་འོག་དང་ཡང་རྫོང་ཁག་གི་ནང་ལུ་ཏེ་ཕྱག་ཞབས་ཏོག་ཞུཝ་ད་ལུ་སྟབས་བདེ་ཧིང་ཅིག་ད་ག་དེ་སྦེ་ཡོད་ག་ལམ་ལུགས་ཅིག་ག་དེ་སྦེ་ཡོད་ག་ཟེར་མི་ཅིག་ལགས། ད་མ་གཞི་ད་ལྟོ་ཚུན་ཚོད་ཀྱི་རིང་ལུ་ད་ང་ར་ད་ས་གནས་གཞུང་ནང་ལུ་ཕྱག་ཞུ་སྟེ་གི་སྦེ་ད་ལོ་ངོ་10དེ་ཆ་ལང་དོ་ཟེར་ཞུ་ནི་ལགས། ད་ང་ར་ད་ས་གནས་གཞུང་ཏེ་དང་པ་གི་སྐབས་ལས་ར་ད་ང་བཅས་ར་ནཱ་པདྨ་དགའ་ཚལ་རྫོང་ཁག་ཚོགས་སྡེ་གི་ཁྲི་འཛིན་ཅིག་སྦེ་ད་ཕྱག་ཞུ་ལས་བརྟེན་ཏེ་གི་སྦེ་ད་འདི་ཚུ་གི་སྐོར་ལས་ད་འབད་དེ་ར་འབད་རུང་ད་ང་ར་གི་ལོ་10གི་ཉམས་མྱོང་ཐོབ་མི་འདི་ད་ཞུ་དགོཔ་ཅིག་འབད་བ་ཅིན་ཏེ་ད་མ་གཞི་སྤྱིར་བཏང་གི་ད་ང་བཅས་ར་རྫོང་ཁག་ཚོགས་འདུ་གི་ཁྲི་འཛིན་ཅིག་སྦེ་ཏེ་རྒེད་འོག་གི་ད་རྒཔོ་ཅིག་སྦེ་ཏེ་འབདཝ་ད་ལུ་ཏེ་མ་པ་ང་ར་ཁ་ཐུག་ལས་དཔྱད་པ་ཅིན་ཏེ་གནམ་མེད་ས་མེད་ད་རེས་ཚུན་ཚོད་ཀྱི་རིང་ལུ་ད་མ་བདེཝ་ཏེ་ག་ནི་ཡང་མ་ཐོན་ཟེར་ཞུ་ནི་ལགས། ཏེ་དམ་ཅིག་ལུ་ང་བཅས་ར་ད་རང་གིས་འབད་ཚུགས་ཚུགསཔ་ཅིག་ཏེ་ང་བཅས་ར་རྫོང་ཁག་ཚོགས་འདུ་ནང་ཡང་ཕྱག་ཞུ། གཉིས་པ་ཅིག་ལུ་ང་བཅས་ར་ཏེ་མང་ཤོས་ར་ང་བཅས་ར་རྒེད་འོག་ནང་ལུ་ཏེ་ད་རྒེད་འོག་གོང་འཕེལ་གྱི་ཕྱག་ལཱ་འདི་ཚུ་ཏེ་འབད་འབདཝ་ད་ལུ་ད་རེས་ཚུན་ཚོད་ཀྱི་རིང་ད་མ་བདེཝ་གནམ་མེད་ས་མེད་ཅིག་ག་ནི་ཡང་མ་ཐོན་ཟེར་ཞུ་ནི་ལགས། ད་ང་ར་ཁ་ཐུག་ལས་འབད་བ་ཅིན་ད་ག་དེམ་ཅིག་འབད་ཚུགས་ཚུགསཔ་ཅིག་ཏེ་ད་ང་ར་དམ་ཅིག་ལུ་ཏེ་རྫོང་ཁག་འདི་ང་ར་རྒེད་འོག་གི་ཉེ་འདབས་ལས་འབདཝ་ལས་བརྟེན་ཏེ་གི་སྦེ་ཏེ་ནཱ་ལས་ཏེ་དུས་ཡུན་ཏེ་ཆུ་ཚོད་1དང་ཏེ་སྐར་མ་40གི་ནང་འཁོད་ནང་ལུ་ཏེ་ང་ར་རྫོང་ཁག་ལྟེ་བ་ལས་ལྷོད་ཚུགསཔ་ལས་བརྟེན་ཏེ་གི་སྦེ་ནམ་དང་ནམ་རྫོང་ཁག་དང་འབྲེལ་བའི་གི་རྫོང་ཁག་ཚོགས་འདུ་དང་འབྲེལ་བའི་གི་ཏེ་ད་ཞལ་འཛོམས་རྫོང་ཁག་ཚོགས་འདུ་དང་འབྲེལ་བའི་གི་ཏེ་ཡར་ལུ་ད་ཨ་ནི་བཟུམ་མའི་གི་ཏེ་ད་གྲོས་བསྟུན་འབད་དགོཔ་དང་ཏེ་བཅར་དགོཔ་ད་ཅིག་འབད་དེ་ར་འབད་རུང་ད་ང་ར་བཅར་ཏེ་གི་སྦེ་ཏེ་འབདཝ་ད་ལུ་སྟབས་མ་བདེཝ་ཏེ་ག་ནི་ཡང་མ་ཐོན་པར་ཞིནམ་སྦེ་ར་ཏེ་ང་བཅས་ཏེ་ཕྱག་ཞུ་བའི་གི་སྐབས་ལུ་ཏེ་ང་བཅས་ར་མི་སེར་དམ་ཅིག་ལུ་མི་སེར་གྱི་ཏེ་ད་བཙག་འཐུ་ལས་གྲུབ་སྟེ་གི་སྦེ་ཏེ་མི་སེར་གྱི་ཏེ་ད་ཏེ་རྒཔོ་ཅིག་འབདཝ་ལས་བརྟེན་ཏེ་གི་སྦེ་ཏེ་ད་ཏེ་རྫོང་ཁག་ཚོགས་འདུ་ལས་འབད་རུང་ཏེ་མི་སེར་ལུ་ཕྱག་ཞུ་བའི་སྐབས་ལུ་ད་ལྟོ་ང་ར་གི་ཏེ་ཁྲི་འཛིན་གྱི་ཕྱག་འགན་ཏེ་འབད་དེ་གི་ར་འབད་རུང་ཏེ་ད་དེ་ནང་ལུ་སྟབས་མ་བདེཝ་ཏེ་མི་སེར་ལུ་ཏེ་ གླ་གི་ཐད་ལས་འབད་དེ་རུང་ཏེ་རྩ་ལུད་དང་ཏེ་ག་ནི་ཡང་མ་ཤོར་བར་ཞིནམ་ལས་མི་ཚུ་ལུ་ཐོག་ག་ནི་ཡང་མ་ཕོག་པར་སྦེ་ང་གིས་དེ་སྦེ་ར་རྩ་འགེངས་ཏེ་གིས་སྦེ་ཕྱག་ཞུ་སྟེ་ར་ཡོད་ཟེར་ཞུ་ནི་ལགས། ལགས་ལགས། ད་ཅི་ད་རྫོང་ཁག་ཚོགས་འདུ་གི་ཁྲི་འཛིན་ཟེརཝ་ད་ལུ་ད་འདི་ནང་ལུ་ཚོགས་འདུ་འདི་ཚོགས་པའི་གི་ནང་ལུ་ཚོགས་གཙོ་མཛད་ནི་ཅིག་ར་ཨིན་ན་ཟེར། ཡང་དེ་བ་ལྷག་པའི་གི་དབང་ཚད་ཅིག་ཡོད་ག་ཟེར། ད་དབང་ཚད་མེད་པ་ཅིན་ཁྲི་འཛིན་གྱི་མིང་ཙམ་ཅིག་བཞེས་ཏེ་གིས་སྦེ་ཏེ་བདག་རྐྱེན་འདི་ཡར་ལས་ཞུ། ཏེ་ནཱ་དབང་ཚད་ཅིག་ག་ནི་ཡང་མེད་པ་ཅིན་འདི་གིས་ཡང་ཏེ་གྲུབ་འབྲས་ཅིག་མི་ཐོན་ནི་མས། ཏེ་མི་ཚུ་ལུ་ཕན་རླབས་ཅིག་མི་འོང་ནི་མས་མནོཝ་མས་ལགས། ད་མ་གཞི་ད་ང་བཅས་ར་ད་ས་གནས་གཞུང་འདི་དང་པ་བཙག་འཐུ་གྲུབ་པའི་གི་ཉིནམ་ལས་འགོ་བཟུང་སྟེ་གིས་སྦེ་ཏེ་ང་བཅས་ར་རྒེད་འོག་205 གི་སྐབས་འདི་ཚུ་ཏེ་ད་ག་ར་ཏེ་རྒྱལ་ས་ལྟེ་བ་ལུ་མི་དབང་མངའ་བདག་རིན་པོ་ཆེ་གི་ཏེ་གསེར་ཁྲི་རྩ་བ་ལས་སྦེ་ཏེ་བདག་རྐྱེན་འདི་ཚུ་གནང་། དེ་གི་གནང་སྟེ་ནི་ལས་ཏེ་ང་བཅས་ར་2016ལུ་ཀྲོང་གསར་ཆོས་རྩེ་དཔོན་སློབ་ཀྱི་རྫོང་ནང་ལུ་སྦེ་ཏེ་ང་བཅས་ར་ཏེ་མི་དབང་མངའ་བདག་རིན་པོ་ཆེ་གི་གསེར་ཁྲི་རྩ་བ་ལས་སྦེ་ཏེ་ང་བཅས་ར་རྫོང་ཁག་20གི་ཁྲི་འཛིན་20ཏེ་ག་ར་ལུ་ཏེ་ད་ཕྱག་བཞེས་འདི་ཚུ་ཏེ་གནང་སྦེ་འབདཝ་ད་ལུ་ད་ང་བཅས་ར་ཁ་ཐུག་ལས་འབད་བ་ཅིན་ཏེ་འདི་གནམ་མེད་ས་མེད་ང་བཅས་ར་ཏེ་འགན་ཁུར་དང་འགན་འཁྲི་སྦོམ་ཅིག་སྦེ་ཕྱག་འགན་གནང་གནང་མི་གི་དེ་སྦེ་ཚོར་སྣང་ཅིག་བྱུང་ཡི་ཟེར་ཞུ་ནི་ལགས། ད་ཨིན་དེ་གིས་ར་འབད་རུང་ཏེ་ད་རེས་ཀྱི་ཏེ་དུས་ཚོད་ལུ་ད་ང་ར་ཁ་ཐུག་ལས་ད་སྦ་གསང་མེད་པར་ཞུ་བ་ཅིན་ད་མ་གཞི་རྫོང་ཁག་ཚོགས་འདུ་གི་ད་ཁྲི་འཛིན་སྦེ་ཏེ་ང་བཅས་ར་ད་ཕྱག་ཞུ་བའི་གི་ནམ་དུས་ལུ་ཏེ་དུམ་གྲ་རེ་ད་སྟབས་བདེཝ་མ་བདེཝ་འདི་འདུག་ཟེར་ཞུ་ནི་ལགས། ད་ང་བཅས་ར་རྫོང་ཁག་ཚོགས་འདུ་གི་ད་ཁྲི་འཛིན་གྱི་འགན་ཁུར་ཏེ་མ་གཞི་སྤྱིར་བཏང་གི་ང་བཅས་ར་ས་གནས་གཞུང་གི་ཏེ་བཅའ་ཁྲིམས་དང་ཏེ་སྒྲིག་གཞི་དང་བཅའ་ཡིག་འདི་ཚུ་མཇལ་སྦེ་བལྟ་བ་ཅིན་ང་བཅས་ར་འགན་ཁུར་དང་འགན་འཁྲི་འདི་ཚུ་ཏེ་སྦོམ་སྦེ་ར་འདུག་ཟེར་ཞུ་ནི་ལགས། རྫོང་ཁག་ཚོགས་སྡེ་གི་འཐུས་མི་འདི་ཚུ་ལུ་ཡང་འདུག་ཟེར་ཞུ་ནི་ལགས། ཁྲི་འཛིན་ལུ་ཡང་ཏེ་འགན་ཁུར་དང་འགན་འཁྲི་ཏེ་སྦོམ་སྦེ་ར་ཏེ་ད་གནང་སྟེ་འདུག་ཟེར་ཞུ་ནི་ལགས། ཏེ་ཨིན་དེ་གིས་ར་འབད་རུང་ཏེ་ངོ་མ་སྦེ་ཏེ་ལག་ལེན་འཐབ་ནི་གི་ཐད་ཁར་ལུ་འབད་བ་ཅིན་ཏེ་ད་ཐ་ན་ང་བཅས་ར་ནཱ་པདྨ་དགའ་ཚལ་རྫོང་ཁག་རྐྱངམ་ཅིག་མེན་པར་ཞིནམ་ལས་ཏེ་རྫོང་ཁག་20ཏེ་ག་ར་ནང་ལུ་དེ་སྦེ་ར་འོང་ཟེར་མནོ་བསམ་བཏངམ་མས་ལགས། ཏེ་ག་ཅི་སྨོ་ཟེར་བ་ཅིན་ཏེ་ང་བཅས་ར་ཁྲི་འཛིན་གྱི་ཏེ་འདི་ཚུ་གི་ད་མང་ཤོས་ར་ཏེ་ང་བཅས་ར་ད་དབང་ཚད་བཅས་སྦེ་ཞུ་བ་ཅིན་ང་བཅས་ར་རྫོང་ཁག་ཚོགས་འདུ་ཚོགས་པའི་གི་སྐབས་ལུ་རྐྱངམ་ཅིག་ང་བཅས་ཀྱི་ཏེ་འགོ་ཁྲིདཔ་ཟེར་ཏེ་གིས་སྦེ་ཏེ་འདེམས་འདི་ནང་ལུ་ང་བཅས་ཀྱིས་རྐྱངམ་ཅིག་ཏེ་མང་ཤོས་ར་ང་བཅས་ཀྱི་འགན་ཁུར་དང་འགན་འཁྲི་འདི་ཚུ་འདི་ནང་ལུ་ཏེ་ད་མཛད་བཟོ་བཟུམ་ཅིག་སྦེ་བྱོན་མས་ཟེར་ཞུ་ནི་ལགས། ཏེ་གཞན་དང་གཞན་ཏེ་མ་གཞི་ང་བཅས་ར་ད་ལྟོ་གོང་ལུ་ཞུ་དོ་བཟུམ་སྦེ་སྤྱིར་བཏང་གི་བཅའ་ཡིག་དང་སྒྲིག་གཞི་དང་བཅའ་ཁྲིམས་ནང་ལས་ཕར་མཇལ་བ་ཅིན་འགན་ཁུར་དང་འགན་འཁྲི་འདི་ཚུ་འདུག། ད་ཨིན་དེ་གིས་ར་འབད་རུང་ད་ལྟོ་ང་བཅས་ཀྱིས་ལེགས་ཤོམ་སྦེ་ད་འདི་ཚུ་ལག་ལེན་འཐབ་མི་ཚུགས་པས་ཟེར་ཞུ་ནི་ལགས། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ད་ང་ར་ཁ་ཐུག་ལས་ཏེ་ད་ལྟོ་ཚུན་ཚོད་ཀྱི་རིང་ལུ་ཏེ་ད་ང་བཅས་ཀྱིས་ག་དེ་སྦེ་འབད་དེ་ར་འབད་རུང་ཏེ་ད་རྫོང་ཁག་ཚོགས་འདུ་ཏེ་འདི་ནང་ལུ་ད་དབུ་བཞུགས་མཛད་དེ་གིས་སྦེ་རྫོང་ཁག་ཚོགས་འདུ་འདི་ང་བཅས་ཀྱིས་འགོ་ཁྲིདཔ་མཛད་དེ་གིས་སྦེ་ཏེ་དེམ་ཅིག་མ་གཏོགས་ཅིག་པོ་ད་ལྟོ་ང་བཅས་ར་ནཱ་པདྨ་དགའ་ཚལ་རྫོང་ཁག་གི་ཐད་ལུ་འབད་བ་ཅིན་མ་གཞི་སྤྱིར་བཏང་གི་ང་བཅས་ར་ནཱ་ཏེ་སྐུ་མི་སྐུ་ཚབ་གསུང་མི་གསུང་ཚབ་ཏེ་དྲག་ཤོས་རྫོང་བདག་མཆོག་གིས་ཏེ་ང་བཅས་ར་དོ་འགྲན་ཏེ་འབད་དེ་གིས་ར་འབད་ཏེ་ད་རེས་དེ་སྦེ་ར་ཕྱག་ཞུ་དོ། ཏེ་ཨིན་དེ་གིས་ར་འབད་རུང་ཏེ་ང་བཅས་ར་སྤྱིར་བཏང་གི་ང་བཅས་ར་ད་ལམ་ལུགས་འདི་ར་ཏེ་ཧིང་སངས་སངས་སྦེ་ཏེ་མེདཔ་ལས་བརྟེན་ཏེ་གིས་སྦེ་ཏེ་འདི་ཚུ་ག་ར་གིས་ཏེ་མཁྱེན་དགོཔ་དང་ཏེ་འདི་ཚུ་གཟིགས་དགོཔ་འདི་ཏེ་གནམ་མེད་ས་མེད་ཁག་ཆེ་ཏོག་ཏོ་སྦེ་ར་མཇལ་ཡི་ཟེར་ཞུ་ནི་ལགས། ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ད་ལྟོ་ཁྲི་འཛིན་གྱིས་མི་མང་ལུ་ཞུ་དོ་བཟུམ་སྦེ་ར་ཨིན་མས་ལགས། ང་བཅས་ར་འབྲུག་རྒྱལ་ཁབ་འདི་ནང་ལུ་ཏེ་གཙུག་སྡེ་ཟེར་ལྷན་ཁག་ཟེར་ལས་ཁུངས་ཟེར་ཞུ་ནི་མིན་འདུག་ལགས། འཆར་གཞི་སྲིད་བྱུས་བཅའ་ཁྲིམས་ཚུ་ག་དེ་སྦེ་ར་བརྩམས་ཏེ་ར་འབད་རུང་ས་གནས་ཁར་ལྷོད་དེ་གིས་སྦེ་ལག་ལེན་གྱི་ནང་ལུ་སྟབས་མ་བདེཝ་འདི་ག་དེ་སྦེ་ཡོད་ག་ག་ར་གིས་མཁྱེན། ཨ་ནི་འབདཝ་ད་ད་དུས་ཚོད་ཅིག་མ་རན་ག་དྲི་བ་ཡོད་པའི་གི་ཏེ་གཙུག་སྡེ་འགོ་དཔོན་ཚུ་གིས་འབད་རུང་ར་ཏེ་ཐད་ཀར་བསྟར་སྤྱོད་འབད་ནི་གི་དུས་ཚོད་ཅིག་མ་རན་ག་ཟེར་ད་ང་རའི་ཁ་ཐུག་ལས་དོགས་པ་དེ་སྦེ་ར་ཡོད། ད་ང་བཅས་བརྡ་བརྒྱུད་ནང་ལུ་ཡང་ཁྲལ་ཁྲལ་སྦེ་ར་དེ་སྦེ་ར་ཕུལ་དོ། དེ་འབདཝ་ད་ལུ་ཏེ་གནམ་མེད་ས་མེད་ངོས་ལེན་མཛད་མི་ཅིག་མ་ཐོན་འབདཝ་ད་ལུ་ཏེ་ད་རེས་རོགས་ནཱ་ས་གནས་གཞུང་ནང་འབད་རུང་སྟབས་མ་བདེཝ་འདི་སྦོམ་སྦེ་ར་འདུག་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཁྲི་འཛིན་ད་ས་གནས་གཞུང་གི་བཅའ་ཁྲིམས་འདི་འཕྲི་སྣོན་མཛད་ནི་གི་དུས་ཚོད་ཅིག་མ་རན་པས་ག་ཟེར་ལགས་ང་རའི་ཁ་ཐུག་ལས། ཏེ་ས་གནས་གཞུང་གི་ཏེ་བཅའ་ཁྲིམས་འདི་ད་མ་གཞི་ད་ང་བཅས་ཀྱི་ན་ཧིང་གི་ཏེ་ད་རེས་སྤྱི་ཚོགས་གསུམ་པའི་གི་ཏེ་ཚོགས་ཐེངས་ཚོགས་པའི་སྐབས་ལུ་ཏེ་ན་ཧིང་གི་གནམ་ཏེ་དགུན་གྱི་ཚོགས་ཐེངས་འདི་ནང་ཁོང་གིས་ཏེ་ང་བཅས་ར་ད་རེས་ཀྱི་གཞུང་འདི་གིས་ཏེ་ད་ང་བཅས་ར་ས་གནས་གཞུང་གི་བཅའ་ཁྲིམས་འདི་བསྐྱར་ཞིབ་འབད་ནི་གི་ཏེ་ང་བཅས་ཀྱིས་གནས་ཚུལ་ཅིག་དགོ་ཡི་ཟེར་ཞུ་ནི་ལགས། ད་ང་ར་ཁ་ཐུག་ལས་ཏེ་འབད་དེ་ར་འབད་རུང་ད་ང་བཅས་ར་ས་གནས་གཞུང་གི་ཏེ་བཅའ་ཁྲིམས་འདི་ཏེ་ད་བསྐྱར་ཞིབ་འབད་ནི་འདི་གནམ་མེད་ས་མེད་རན་ཆི་ཟེར་ཞུ་ནི་ལགས། ཏེ་དམ་ཅིག་ལུ་ད་མ་གཞི་སྤྱིར་བཏང་གི་ད་ང་བཅས་ར་བཅའ་ཁྲིམས་འདི་ད་ག་དེ་སྦེ་ར་ཏེ་ད་སྤྱི་ཚོགས་ཀྱི་ཁ་ཐུག་ལས་ཆ་འཇོག་གནང་སྟེ་གི་ར་འབད་རུང་བཅའ་ཁྲིམས་འདི་ད་ག་དེ་སྦེ་ར་ཡོད་དེ་གི་ར་འབད་རུང་མ་གཞི་གཙོ་བོ་འདི་ང་བཅས་ར་ད་ཕྱག་ཞུ་མི་ཕྱག་ལཱ་གནང་མི་འདི་ཚུ་ལུ་ད་རག་ལས་ནི་མས། ད་ཨིན་དེ་གི་ར་འབད་རུང་ང་བཅས་ར་ཏེ་ད་རྒྱབ་རྟེན་ས་གི་ད་ཞུ་བ་ཤེས་ས་གི་ཏེ་ད་དེ་ཅིག་མེནམ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་ཏེ་སྟབས་མ་བདེཝ་ཐོན་པའི་གི་སྐབས་ལུ་འདི་ཚུ་ང་བཅས་ར་ཏེ་རྒྱབ་ཁུངས་དང་ར་ཁུངས་ཏེ་བཀོད་ནི་ཅིག་ཏེ་མེད་པ་ཅིན་ཏེ་མི་བཏུབ་པས་ལགས། ད་ཨ་ནི་འབད་ནི་འདི་གིས་གཙོ་བོ་ར་ང་བཅས་ར་ད་ ཏེ་ག་ཅི་ར་འབྲུག་རྒྱལ་ཁབ་འདི་ནང་ལུ་ཏེ་ས་གནས་གཞུང་འདི་སྒྲིང་སྒྲིང་བཟོ་དགོཔ་འདྲཝ་ཅིག་འབད་བ་ཅིན་ཏེ་ས་གནས་གཞུང་འདི་ཏེ་མང་ཤོས་ཀྱིས་ར་ཏེ་ཞལ་གྱིས་ཏེ་འབད་སོང་མས་ལགས། གནམ་མེད་ས་མེད་ཁག་ཆེ་ཟེར་ཏེ་གནམ་མེད་ས་མེད་སྒྲིང་སྒྲིང་བཟོ་དགོ་ཟེར། ད་ཨིན་དེ་གི་ར་འབད་རུང་ད་ང་བཅས་ར་ཏེ་ད་ལ་ལུ་ང་བཅས་ཀྱི་ད་རེས་ཀྱི་ས་གནས་གཞུང་ད་ང་བཅས་ར་ལྷན་ཁག་གི་ད་ང་བཅས་ར་ལྷན་ཁག་འདི་ཚུ་གི་ད་ལས་ཁུངས་འདི་ཚུ་གི་ཏེ་ད་གཞན་མི་ང་བཅས་ར་མི་སྟོབས་ད་ཏེ་སྡེ་པའི་གི་ཏེ་ད་བཅའ་ཁྲིམས་འདི་ཚུ་དང་ཏེ་འབད་འབདཝ་ད་ལུ་ཏེ་ཨ་ཙི་རེ་ལ་ལུ་ང་བཅས་ར་ས་གནས་གཞུང་ནང་ལུ་ཆོགཔ་སྦེ་ད་ལ་ལུ་གཞན་མི་གི་ལྷན་ཁག་དང་ཏེ་ད་ལས་ཁུངས་ཀྱི་བཅའ་ཡིག་དང་སྒྲིག་ཡིག་ནང་ལས་ཕར་མ་ཆོགཔ་སྦེ་ད་ཨ་ནི་བཟུམ་སྦེ་གི་འདུག་ལགས། ད་ཨ་ནི་འདི་ཚུ་ཏེ་ག་ར་ཏེ་ད་ཧིང་སངས་སངས་ཏེ་བཟོ་ཞིནམ་ལས་ཏེ་ད་འདི་ཚུ་ཏེ་བསྐྱར་ཞིབ་ཅིག་ཏེ་མཛད་གནང་པ་ཅིན་ཏེ་ད་རང་བཞིན་གྱིས་ར་ད་ང་བཅས་ར་ས་གནས་གཞུང་འདི་ཏེ་ད་སྒྲིང་སྒྲིང་འགྱོ་ཚུགས་པའི་གི་ཏེ་ད་ཐབས་ཤེས་གནས་སྐབས་ཅིག་འགྱོཝ་མས་ཟེར་ད་ང་ར་ཁ་ཐུག་ལས་ཏེ་དེ་སྦེ་བསམ་འཆར་ཅིག་ཞུ་དོ་ཟེར་ཞུ་ནི་ལགས། ལགས་སོ། ད་ཁྲི་འཛིན་གྱིས་ཅིག་ད་ཅི་མི་མང་ལུ་ག་དེ་སྦེ་ཞུ་ནི་འདི་ཟེར་བ་ཅིན་གཙོ་མི་གཙོ་ས་གནས་ཁག་ལུ་ཕྱག་ཞུ་མི་འདི་ལུ་རག་ལས་ཟེརཝ་ད་ལུ་ད་ད་རེས་ནངས་པ་གི་ལོ་རྒྱུས་མེན་པས་ལགས། ད་ལོ་དག་པ་ཅིག་ར་འགྱོ་དོ། ས་གནས་གཞུང་འདི་ག་དེམ་ཅིག་ཁག་ཆེ་ན་ག་ར་གིས་མཁྱེན་པས་ཟེར། མཁྱེན་ཏེ་གིས་སྦེ་ར་ད་ས་གནས་གཞུང་གི་འགོ་ཁྲིདཔ་འདི་ཚུ་ཡང་ཤེས་ཚད་ཅིག་འདི་དགོ་ར་དགོ་པས་ཟེར་མི་འདི་ཏེ་ཚར་གཅིག་རོགས་རྒྱལ་ཡོངས་ཚོགས་སྡེ་གི་ནང་ལུ་ཡང་ཏེ་གསུང་གྲོས་རྒྱས་པ་གནང་སྟེ་གིས་སྦེ་མཐོ་རིམ་ཤེས་ཚད་ཅིག་ར་དགོ་པའི་གི་གསུང་གྲོས་ཅིག་ཡང་བྱུང་ཡི། དེ་འབདཝ་ད་ལུ་ད་དེ་གི་གྲུབ་འབྲས་ག་དེ་སྦེ་ཐོན་ཡི་ག་འདི་ག་ར་གིས་མཁྱེན། ད་ཨ་ནི་འབདཝ་ད་ལུ་ཤེས་ཚད་ཀྱི་སྐོར་ལས་ཅིག་ག་དེ་སྦེ་ཐུགས་བཞེད་གནང་དོ་ལགས། ད་མ་གཞི་གིས་ང་ཡང་དེ་སྦེ་ཞུ་འབདཝ་ད་ལུ་རོགས་ཁྱོད་ཡོན་ཏན་མ་ལྷབ་མི་གི་ཕྱག་ཞུ་མི་ཚུ་ལུ་ཁྱོད་ཡོན་ཏན་བལྟ་མི་གི་རྐྱངམ་ཅིག་འབད་ཚུགས་ལོ་ཟེར་མི་ཞུཝ་མེན། དེ་འབདཝ་ད་ནཱ་གི་ཐུགས་བཞེད་ཅིག་ལགས། ད་རེས་ཀྱི་དུས་དང་བསྟུན་པ་ཅིན་ད་མ་གཞི་ཤེས་ཚད་འདི་ཡང་གནམ་མེད་ས་མེད་ཁག་ཆེ་ཏོག་ཏོ་ཅིག་གི་གནས་སྟངས་ལུ་ལྷོད་ཅི་ཟེར་ཞུ་ནི་ལགས། ཏེ་ཤེས་ཚད་འདི་ཡང་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། ཤེས་ཚད་ཡང་དགོཔ་འདི་གནམ་མེད་ས་མེད་ཁག་ཆེ་ཏོག་ཏོ་སྦེ་ར་ཡར་སོ་ཡི་ཟེར་ཞུ་ནི་ལགས། ད་ཁག་ཆེ་ཏོག་ཏོ་ཡར་སོ་ཡི་ཟེར་ཞུ་དགོ་མི་འདི་ཡང་ད་གཙོ་བོ་ར་ད་རེས་ཀྱི་ཏེ་ད་འཛམ་བུ་གླིང་རྒྱལ་ཁབ་ག་ར་ད་འདི་ནང་ལུ་ད་རེས་ཀྱི་ཏེ་ད་ང་བཅས་ར་མི་སེར་གཞུང་ག་ར་ལུ་ཏེ་ཞབས་ཏོག་ཞུ་བའི་གི་སྐབས་ལུ་ཏེ་འདི་ཚུ་ག་ར་གཙོ་བོ་ར་ང་བཅས་ར་ཏེ་དམ་ཅིག་ལུ་ང་བཅས་ར་ཏེ་ད་ཐ་ན་ང་བཅས་ར་གློག་རིག་གི་ཤེས་ཚད་འདི་ཚུ་ཡང་ཏེ་གནམ་མེད་ས་མེད་དགོཔ་ཏེ་འདུག་ཟེར་ཞུ་ནི་ལགས། དེ་འབདཝ་ལུ་བརྟེན་ཏེ་གིས་སྦེ་ཏེ་གཞན་མི་ང་བཅས་ར་ད་འབྲི་ལྷག་གི་ཤེས་ཚད་འདི་ད་ཕར་ར་བཞག་ཐ་ན་ང་བཅས་ར་ད་གློག་རིག་དང་འབྲེལ་བའི་གི་ཏེ་ད་ཉམས་མྱོང་དང་ཡོན་ཏན་འདི་ཚུ་ཡང་ད་དགོ་པའི་གི་གནམ་མེད་ས་མེད་གནས་སྟངས་གུ་ལུ་ལྷོད་ཅི་ཟེར་ཞུ་ནི་ལགས། ད་ཨིན་དེ་གིས་ར་འབད་རུང་ད་མ་གཞི་ད་ང་བཅས་ར་ཤེས་ཚད་ད་མཐོ་རིམ་གོང་མའི་གི་ཤེས་ཚད་འདི་ད་ང་བཅས་ར་ཡོད་དེ་གིས་ར་འབད་རུང་གཙོ་བོ་ར་ང་ད་ཅི་གོང་ལུ་ཞུ་དོ་བཟུམ་སྦེ་ཨིན་ལགས། ད་ང་བཅས་ར་བསམ་པ་དང་སེམས་ཀྱི་མནོ་བསམ་བཏང་ཐངས་འབད་བཞག་བཅའ་བཞག་འདི་ལུ་རག་ལས་ནི་མས་ཟེར་ཞུ་ནི་ལགས། ཏེ་ད་ང་བཅས་ར་ཏེ་ཤེས་ཚད་ག་དེ་སྦེ་ར་ཡོད་དེ་གིས་ར་འབད་རུང་ད་ང་བཅས་ར་བསམ་པ་སེམས་བསྐྱེད་དང་མནོ་བསམ་བཏང་ཐངས་ཏེ་འབད་བཞག་བཅའ་བཞག་ཅིག་ད་རང་གི་རྒྱུད་ལུ་མེདཔ་འདྲཝ་ཅིག་འབད་བ་ཅིན་ད་རང་ལུ་ཤེས་ཚད་ག་དེ་སྦེ་ར་ཡོད་དེ་གིས་ར་འབད་རུང་ཏེ་ང་བཅས་ར་ཡོངས་གྲགས་མི་སེར་ལུ་ད་རང་གིས་ཏེ་ད་གྲུབ་འབྲས་ཅན་ཅིག་སྦེ་ཕྱག་ཞུ་ཚུགས་པ་ལུ་གནམ་མེད་ས་མེད་ལཱ་ཁག་འོང་ཟེར་ཞུ་ནི་ལགས། ཏེ་གཙོ་བོ་ར་ང་བཅས་ར་བསམ་པ་སེམས་བསྐྱེད་དང་མནོ་བསམ་བཏང་ཐངས་ཏེ་འབད་བཞག་བཅའ་བཞག་དེ་གི་ནང་དོན་ནི་ལས་ང་རང་ལུ་ཉམས་མྱོང་དང་ཡོན་ཏན་ཅིག་ཅིག་འདྲཝ་ཅིག་འབད་བ་ཅིན་ཏེ་ད་རེས་ཀྱི་དུས་དང་རང་ལུ་ཤེས་ཚད་ཡང་ཅིག་འབད་བ་ཅིན་ཏེ་ད་རེས་ཀྱི་དུས་དང་བསྟུན་ཏེ་སྦེ་གི་ཏེ་མཐུན་འགྲིག་འབད་དེ་གིས་སྦེ་ང་བཅས་ཀྱི་གཞུང་དང་མི་སེར་ལུ་ཕྱག་ཞུ་ཚུགས་པའི་གི་འོས་འབབ་སྦོམ་ཅིག་ར་འགྱོཝ་མས་ཟེར་ཞུ་ནི་ལགས། ལགས་སོ་ལགས། ད་ཅི་ད་ང་བཅས་ཀྱི་ས་གནས་ཀྱི་མི་སྡེ་དཔལ་འབྱོར་དང་འབྲེལ་ཏེ་གིས་སྦེ་ད་ང་གིས་ནཱ་ལུ་ཏེ་དྲི་བ་བཟུམ་ཅིག་སྦེ་ཞུ་འདྲཝ་ཅིག་འབད་བ་ཅིན་རང་གི་རྫོང་ཁག་འདི་རང་གིས་ར་གོང་འཕེལ་བཏང་ད་པ་ཅིན་དེ་གིས་ར་ཏེ་དམིགས་པ་འདི་ཡང་འགྲུབ། ཁེ་ཕན་འདི་ཡང་འབྱུང་ནི་མས། དེ་འབདཝ་ད་ལུ་ཅིག་ཏེ་ནོར་བུ་འདི་རང་གི་ས་ཁོངས་ནང་བཞག་ཁེ་ཕན་འབྱུང་མི་འདི་ས་གནས་གཞན་ཁར་གྱི་མི་ཅིག་འབདཝ་ད་ལུ་སྤེན་པ་སྒར་སའི་རྫོང་ཁག་འདི་ལུ་ཇིབ་སམ་གྱི་གཏེར་ཁ་གི་གཏེར་རྫས་འདི་ལག་ལེན་འཐབ་སྟེ་གིས་སྦེ་ད་མི་ལོ་30་ལས་ལྷགཔ་མས་ལགས། དེ་འབདཝ་ད་ལུ་ང་བཅས་ཀྱིས་གནས་ཚུལ་དང་ཞིབ་འཚོལ་ནང་ལུ་བལྟ་སྟེ་འབད་བ་ཅིན་སྤེན་པ་སྒར་སའི་རྫོང་ཁག་གི་མི་སེར་ཚུ་ལུ་ཁེ་ཕན་གནམ་མེད་ས་མེད་མེདཔ་བཟུམ་ཅིག་སྦེ་ལཱ་གཡོག་གི་ཐད་ལས་འབད་རུང་འདྲ་འོང་འབབ་ཀྱི་ཐད་ལས་འབད་རུང་འདྲ་ག་ཅི་གི་ཐད་ལས་འབད་རུང་གནམ་མེད་ས་མེད་རྒྱབ་སྐྱོར་མེདཔ་བཟུམ་སྦེ་འབདཝ་ད་ལུ་ནཱ་ས་གནས་གཞུང་གི་ཁ་ཐུག་ལས་རྫོང་ཁག་ཚོགས་འདུ་གི་ཁྲི་འཛིན་གྱི་ཕྱག་འགན་བཞེས་འབདཝ་ད་ལུ་དེ་ནང་ལུ་གྲོས་གཞི་ཚུ་བཙུགས་ཏེ་གིས་སྦེ་གསུང་གྲོས་ཚུ་ག་དེ་སྦེ་ར་གནང་ཡི་ག་ཟེར་མི་ཅིག་ལགས། ལགས་སོ། ད་ང་བཅས་ར་སྤེན་པ་སྒར་སའི་རྫོང་ཁག་འདི་ད་ང་ད་ཅི་གོང་ལུ་ཞུ་དོ་བཟུམ་སྦེ་ཨིན་ལགས། ཏེ་དང་པ་ཅིག་ལུ་ང་བཅས་ར་ད་མཐའ་ཟུར་གྱི་རྫོང་ཁག་ཅིག་སྦེ། གཉིས་པ་ཅིག་ལུ་ད་ང་བཅས་ར་སྤེན་པ་སྒར་སའི་རྫོང་ཁག་འདི་ད་གོང་འཕེལ་ཉུང་སུ་འགྱོ་བའི་གི་ཏེ་རྫོང་ཁག་ཅིག། དེ་གི་ནང་དོན་ནི་ལས་ད་ང་བཅས་ར་དབུལ་ཕོངས་ཀྱི་དཀའ་ངལ་འདི་ཚུ་ཡང་ཏེ་ད་མཐོ་ཤོས་ཡོད་པའི་གི་རྫོང་ཁག་ཅིག་ཨིན་ཟེར་ཞུ་ནི་ལགས། འདི་ལུ་ང་བཅས་ར་ད་ཇིབ་སམ་ལས་འགུལ་གྱི་ལས་ཏེ་བརྟེན་ཏེ་གིས་སྦེ་མ་པ་སྤྱིར་བཏང་གི་ད་ང་བཅས་ར་ནཱ་ད་རེས་ད་ལྟོ་ནཱ་སློབ་དཔོན་གྱིས་ཏེ་གསུང་དོ་བཟུམ་སྦེ་ཨིན་ལགས། ད་ང་བཅས་ར་ནོར་བུ་འདི་ང་བཅས་ར་རྫོང་ཁག་ནང་ལུ་འབདཝ་ལས་བརྟེན་ཏེ་གིས་སྦེ་དེ་ལས་བརྟེན་ཏེ་གིས་སྦེ་ང་བཅས་ར་སྤེན་པ་སྒར་སའི་རྫོང་ཁག་གི་མི་སེར་ཏེ་རྒེད་འོག་11་དང་ཏེ་སྤྱི་འོག་56་ག་ར་ལུ་ཁེ་ཕན་བྱིན་དགོ་པའི་གི་ཨིན་ལགས། ཏེ་ཨིན་དེ་གིས་ར་འབད་རུང་ད་རེས་ཚུན་ཚོད་ཀྱི་རིང་ལུ་ད་ང་བཅས་ར་སྤེན་པ་སྒར་སའི་རྫོང་ཁག་འདི་ནང་ལུ་ཇིབ་སམ་ལས་འགུལ་ལས་བརྟེན་ཏེ་གིས་སྦེ་ཕན་རྩ་དང་སྤུ་ལས་ར་མ་ཐོགས་ཟེར་ཞུ་ནི་མེད་ལགས། ཏེ་ད་ང་བཅས་ར་རྒྱལ་ཁབ་ལུ་ཏེ་ད་ཁྲལ་ལས་བརྟེན་ཏེ་གིས་སྦེ་ཇིབ་སམ་གྱིས་སྦེ་ཏེ་ཕན་ཐོགས་སྦོམ་སྦེ་ར་བྱུང་ཡོད་པའི་གི་ང་བཅས་ཀྱི་ ཏེ་གསར་ཤོག་དང་ཏེ་རྒྱང་བསྒྲགས་ལས་ནང་ལས་ཕར་ཡང་ང་བཅས་ཀྱིས་གནས་ཚུལ་གོ་ཡི་ཟེར་ཞུ་ནི་ལགས། རྩིས་ཞིབ་དབང་འཛིན་དང་ད་ཨ་ནི་འདི་ཚུ་གི་སྙན་ཞུ་གི་འདི་ཚུ་ཡང་ང་བཅས་ཀྱིས་ཏེ་ད་ང་བཅས་ར་རྒྱལ་ཁབ་འདི་ནང་ལུ་ད་ཞིབ་བསམ་ལས་འགུལ་ལས་བརྟེན་ཏེ་གིས་སྦེ་ཕན་ཐོགས་པའི་གི་གནས་ཚུལ་འདི་ཚུ་ང་བཅས་ཀྱིས་གོ་ཡི་ཟེར་ཞུ་ནི་ལགས། ད་ཨིན་དེ་གིས་ར་འབད་རུང་ཐད་ཀར་དུ་ད་ང་བཅས་ར་པདྨ་དགའ་ཚལ་རྫོང་ཁག་ལུ་ཏེ་ད་ཕྲང་སྟེ་ར་ཞུ་བ་ཅིན་ད་རེས་ཚུན་ཚོད་ཀྱི་རིང་ལུ་ཏེ་ཕན་ཐོགས་མ་ཚུགས་ཟེར་ཞུ་ནི་ལགས། ད་ང་བཅས་ར་ལས་འགུལ་ལས་བརྟེན་ཏེ་གིས་སྦེ་དམ་ཅིག་ལུ་ང་བཅས་ར་ཚེ་ལས་འགོར་ལས་ནི་པདྨ་དགའ་ཚལ་ཚུན་ཚོད་ཀྱི་ད་ལམ་འདི་ག་ར་འདི་ཚུ་མེདཔ་བཏང་། ད་རེས་ཚུན་ཚོད་ཀྱི་རིང་ལུ་ང་བཅས་ར་མི་སེར་འདི་ཚུ་ད་རྡོ་དྲིལ་འབད་བའི་གི་སྐབས་ལུ་ད་རེས་ཚུན་ཚོད་ཀྱི་རིང་ལུ་ད་ང་བཅས་ར་ག་རི་ནང་ལུ་སྣུམ་འཁོར་ནང་ལས་ཕར་རྡོ་དྲིལ་འབད་དེ་གིས་ར་འབད་རུང་དགའཝ་སྐྱིདཔ་རྩ་དང་པོ་ལས་ར་མེད་ཟེར་ཞུ་ནི། ད་ལམ་འདི་ཚུ་ག་ར་ཧ་ཀ་ཧོ་ཀ་ཏེ་ཐལཝ་གིས་གང་། གནམ་དགུན་ལུ་འབད་བ་ཅིན་ཏེ་ད་གཡུས་ཚན་འདི་ཚུ་ག་ར་ཐལཝ་གིས་གང་། གནམ་བྱཱར་ལུ་འབད་བ་ཅིན་ག་ར་འདམ་པ་དང་ཏེ་ད་འདི་ཚུ་གིས་སྦེ་གནམ་མེད་ས་མེད་ཏེ་འགྲོ་འགྲུལ་པ་ག་ར་ལུ་སྟབས་མ་བདེཝ་དང་ཏེ་ལྷག་པར་དུ་ང་བཅས་ར་པདྨ་དགའ་ཚལ་གྱི་མི་སེར་འདི་ཚུ་ལུ་གནམ་མེད་ས་མེད་འདི་གིས་གནོདཔ་བཀལ་ཏེ་གིས་སྦེ་ཡོད་ཟེར་ཞུ་ནི་ལགས། དེ་མ་ཚད་ང་བཅས་ར་ད་ང་བཅས་ར་ད་སྤྱིར་བཏང་གི་ང་བཅས་ར་རང་བཞིན་དང་བཏང་གི་ཐད་དེ་ལས་འབད་དེ་འབད་ང་བཅས་ར་ད་རྒྱལ་ཁབ་དང་སྟོང་ཁ་འདི་དང་ངོ་སྦྱོང་དང་ལྡན་པའི་གི་ད་རྫོང་ཁག་དང་ས་གནས་ཅིག་བཞག་དགོ་པའི་གི་ད་ང་བཅས་ར་རྩ་ཁྲིམས་ཆེན་མོ་ནང་ལས་ཕར་དེ་སྦེ་འཁོད་དེ་འདུག་ལགས། ད་ཨིན་དེ་གིས་ར་འབད་རུང་ད་ང་བཅས་ར་རང་བཞིན་གནས་སྟངས་ལུ་ཡང་གནམ་མེད་ས་མེད་གནོད་པ་སྦོམ་སྦེ་ར་རྐྱབ་ཡོད་པའི་གི་གུ་ལུ་ཏེ་ད་ང་བཅས་ར་ཏེ་ས་གནས་ཀྱི་ཏེ་མི་སེར་འདི་ཚུ་ཡང་ད་རང་རང་སོ་སོ་གི་སྔོན་མ་ལས་ར་ང་བཅས་ར་ཕམ་འདི་ཚུ་གི་ས་འདི་ཚུ་ག་ར་ཏེ་འདི་ནང་ལུ་རྐྱབ་པའི་གི་ས་འདི་ཚུ་ཡང་ཏེ་འདྲེ་གི་འདྲེ་གི་བཏང་སྟེ་གིས་སྦེ་འདི་ཚུ་ཡང་ང་བཅས་ཀྱི་ད་མི་སེར་འདི་ཚུ་ད་རེས་འབདཝ་ད་ལུ་ཏེ་ད་ཁོང་གུང་པ་12་དེ་ཅིག་ཁར་ས་འདི་ཚུ་ག་ར་ཏེ་གཞུང་བཞེས་འབད་དེ་གིས་སྦེ་ཏེ་ཁོང་ལུ་ས་གསརཔ་འདི་ཚུ་ཁོང་ཁྱིམ་འདི་ཚུ་སྤོ་ནི་གི་སྦེ་ད་རེས་སོང་སྟེ་ཡོད་ཟེར་ཞུ་ནི་ལགས། ཡུལ་ཐིག་འདི་ཚུ་ག་ར་སྤྲོད་ཚར་ཡི་ཟེར་ཞུ་ནི་ལགས། ད་ཨ་ནི་སྦེ་འབདཝ་ད་ལུ་ཏེ་ད་ང་བཅས་ར་གི་རེ་བ་དང་རེ་ཆེ་ལས་འབད་བ་ཅིན་ཏེ་ད་འདི་ཞིབ་བསམ་ལས་འགུལ་ལས་བརྟེན་ཏེ་གིས་སྦེ་དཔྱེ་འབད་བ་ཅིན་ང་བཅས་ར་ཨིང་སྐད་ནང་འབད་བ་ཅིན་ཕོ་ལོ་བེཀ་པོ་ལི་སི་ད་ཨ་ནི་བཟུམ་མའི་གི་ལམ་ལུགས་ཅིག་དང་སྲིད་བྱུས་ཅིག་ཏེ་ཡོདཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ལུ་ཕན་ཐོགས་ཚུགས་ནི་མས་ཟེར་ཞུ་ནི་ལགས། ད་ཨ་ནི་བཟུམ་མའི་གི་ཏེ་སྲིད་བྱུས་དང་ལམ་ལུགས་འདི་ཚུ་ཏེ་ང་བཅས་ར་དགོ་པའི་གི་སྐོར་ལས་ང་བཅས་ར་རྫོང་ཁག་ཚོགས་འདུ་ནང་ལུ་ཏེ་ད་ཚོགས་རིམ་ཚོགས་པའི་སྐབས་ལུ་ང་བཅས་ཀྱིས་ད་ཞུ་བ་འདི་ཚུ་འབྲེལ་བ་ཡོད་པའི་གི་ལྷན་ཁག་དང་ལས་ཁུངས་ནང་ལས་ཕར་ད་ཨ་ནི་བཟུམ་མའི་གི་རྒྱབ་སྐྱོར་གནང་དགོ་པའི་གི་ཏེ་ཞུ་བ་འདི་ཚུ་ང་བཅས་ཀྱིས་ཚར་ལེ་ཤ་ར་ཕུལ་ཡི་ཟེར་ཞུ་ནི་ལགས། ཚར་ལེ་ཤ་ར་ཕུལ་བའི་གི་ཏེ་སྐབས་ལུ་ད་ང་བཅས་ར་ཏེ་ད་རེས་ཀྱི་ཏེ་དུས་ཚོད་འདི་ནང་ལུ་ད་ང་བཅས་ར་ད་ཧེ་མ་གི་ད་ང་བཅས་ར་ཁག་འབག་གི་འབད་མི་ལས་འགུལ་འདི་ད་ལོ་ངོ་ཚང་སྟེ་གིས་སྦེ་ཏེ་ད་རེས་ཏེ་གནས་སྐབས་ཅིག་ད་ང་བཅས་ར་FMCL གིས་སྦེ་ད་འགོ་འདྲེན་གྱི་ཐོག་ལུ་གིས་སྦེ་ཏེ་ད་རེས་ཁོང་ད་ཤུ་མར་རྒེད་འོག་གིས་སྦེ་འདི་ནང་ལུ་ད་FMC གི་འོག་ལུ་སྦེ་ད་ཤུ་མར་རྒེད་འོག་གི་ད་རྒེད་འོག་ག་ར་གིས་སྦེ་ཏེ་འབདཝ་ད་ལུ་ཁོང་གིས་ཕར་ལུ་ད་མི་སེར་འདི་ཚུ་གིས་ཁོང་གི་སྡེ་ཚན་ཅིག་བཟོ་ཞིནམ་ལས་ད་ཁོང་གིས་ཏེ་སྣུམ་འཁོར་ཊཱག་ཏེ་20་དེ་ཅིག་དང་དེ་ལས་ཏེ་འཕྲུལ་ཆས་ཏེ་བརྒྱད་དེ་ཅིག་ཏེ་ཤུ་མར་རྒེད་འོག་གི་མི་སེར་གྱིས་སྦེ་ཏེ་ཕར་ལུ་ཁོང་གི་འོག་ལུ་གླ་འབད་དེ་གིས་སྦེ་ད་ལུ་ད་ལྟོ་ཁེ་ཕན་དེ་སྦེ་བྱུང་མ་གཏོགས་ཅིག་ལུ་ཏེ་ད་རེས་ཚུན་ཚོད་ཀྱི་རིང་འདི་གནམ་མེད་ས་མེད་ཕན་ཐོགས་སྦོམ་ཅིག་གནམ་མེད་ས་མེད་ག་ནི་ཡང་བྱུང་མ་ཚུགས་ཟེར་ཞུ་ནི་ལགས། ལགས། ད་ཁྲི་འཛིན་གྱིས་མ་བཏུབ་བཏུབ་སྦེ་ར་ཏེ་ཁ་གསལ་ཏོག་ཏོ་སྦེ་ར་ཞུ་གནང་སྟེ་ཨིན་དེ་གིས་ར་འབད་རུང་ད་ཧ་ལམ་གཏེར་ཁ་གཏེར་རྫས་ཟེར་དོ་རུང་ནོར་བུ་གི་ཧ་ལམ་ནང་གི་ད་རྫས་འདི་བང་རྫས་འདི་ཏེ་མཇུག་བསྡུ་ཚུགས་ག་འབདཝ་ད་ལུ་ལོག་སྟེ་མི་སེར་ལུ་ཏེ་རྒེད་འོག་གི་མི་སེར་ལུ་ཕན་ཐོགས་འོང་ནི་མས། ཏེ་མ་པ་འདི་ཡང་ཏེ་མ་པ་འགྱུར་བ་གི་རྟགས་མཚན་ལེགས་ཤོམ་ཅིག་མས་ལགས། ཏེ་ཅིག་ལགས་མི་རྗེ་ཁྲི་འཛིན་ལུ་ང་གིས་པདྨ་དགའ་ཚལ་རྫོང་ཁག་གི་རྒེད་འོག་ཚུ་ནང་ལས་ཕར་ག་ཏེ་ར་འགྱོ་སྟེ་ར་འབད་རུང་ལགས། རྒེད་འོག་འདི་མང་ཤོས་ཐག་ཉེ་ས་ཨིན་མས་ལགས། དེ་ལས་འདི་ནང་ལུ་བལྟ་སྟེ་འབད་བ་ཅིན་ག་ར་སློབ་གྲྭ་འདི་ནང་ལུ་སློབ་ཕྲུག་མེད་པའི་གི་དཀའ་ངལ་ལེ་ཤ་འདུག་ལགས། ད་ཨ་ནི་འབདཝ་ད་ཅིག་ནཱ་གིས་ཏེ་རྒེད་འོག་འདི་ཚུ་གཅིག་ཁར་ཏེ་བསྡབ་ནི་གི་ནང་ལུ་ག་དེ་སྦེ་ཐུགས་བཞེད་ཅིག་གནང་དོ་ག་ཟེར། ཡར་ལས་ཨིན་ཅི་མིན་ཅི་ལྷན་ཁག་ལས་ཁུངས་ཚུ་ནང་ལས་ར་ནཱ་ལུ་བཀའ་རྒྱ་སྦེ་འོང་དགོ་ག་ཟེར། འཕྲལ་འཕྲལ་སྐབས་རང་གི་ཁ་ཐུག་ལས་གྲོས་ཆོད་རེ་ཏེ་ཡར་བཙུགས་པ་ཅིན་འདི་གིས་མི་ཕན་ག་ཟེར་མས་ལགས། ད་ང་བཅས་ར་ད་པདྨ་དགའ་ཚལ་རྫོང་ཁག་གི་རྐྱངམ་ཅིག་མེན་པར་ཞིནམ་ལས་སྤྱིར་བཏང་ང་བཅས་ར་ཤར་ཕྱོགས་རྫོང་ཁག་ཏེ་ག་ར་ནང་ལུ་ཏེ་རྒེད་འོག་འདི་ཚུ་ད་མང་ཤོས་ར་ད་ཨ་ཙི་རེ་ཏེ་ག་ར་ད་སྦོ་ལོགས་ཁར་མཚམས་ཅིག་ཡོད་ཟེར་ཞུ་ནི་ལགས། ད་ཨིན་དེ་གིས་ར་འབད་རུང་ཏེ་ད་ལྟོ་ཨ་ཙི་ཙི་ང་བཅས་ཀྱི་ད་དང་ཤ་ཁམས་ཅིག་ཁར་ལུ་ཏེ་ང་བཅས་ར་ནང་སྲིད་ལྷན་ཁག་གི་ཁ་ཐུག་ལས་སྦེ་ང་བཅས་ར་ས་གནས་གཞུང་གི་ཁ་ཐུག་ལས་སྦེ་ཏེ་ད་ང་བཅས་ར་རྒེད་འོག་འདི་ཚུ་ཏེ་བསྡབ་ནི་གི་ད་འཆར་གཞི་དང་ལས་རིམ་འདི་ཚུ་བརྩམས་དོ་ཟེར་བའི་གི་ང་བཅས་ཀྱིས་གནས་ཚུལ་འདི་ཚུ་གོ་ཡི་ཟེར་ཞུ་ནི་ལགས། གནས་ཚུལ་གོ་བ་གིས་མ་ཚད་ཏེ་ང་བཅས་ར་འབྲེལ་ཡོད་ཀྱི་ཏེ་ས་གནས་གཞུང་སྐྱོང་ལས་ཁུངས་ཀྱི་ཏེ་འགོ་དཔོན་འདི་ཚུ་དང་དེ་ལས་ང་བཅས་ར་འབྲེལ་ཡོད་ཀྱི་འདི་ཚུ་གིས་ང་བཅས་ལུ་ཏེ་དྲི་བཀོད་འདི་ཚུ་ཡང་དེ་སྦེ་འབད་ཡི་ཟེར་ཞུ་ནི་ལགས། ད་ཨ་ནི་སྒང་ལུ་ད་ང་ར་ཁ་ཐུག་ལས་འདི་ཏེ་ད་ཕྲང་སྟེ་ར་ཞུ་དོ་ལགས། ད་ད་རེས་སྐབས་སུ་བབ་པ་ང་བཅས་ར་རྒེད་འོག་གི་འགོ་ཁྲིད་སྦེ་ང་ར་རྒཔོ་སྦེ་དེ་སྦེ་འབད་ནི་འདི་གིས་ད་ང་བཅས་ར་གི་ཏེ་ད་ས་གོ་ད་ང་བཅས་ར་གི་ ཏེ་ད་གོ་གནས་གོ་ས་ད་འཇའ་མེད་ཟེར་ཏེ་མེན་པར་ཞིནམ་ལས་སྤྱིར་བཏང་ང་བཅས་ར་མི་སེར་གྱི་མཐའ་དོན་ལུ་གཟིགས་ཏེ་གི་སྦེ་ཏེ་ད་དེ་སྦེ་ར་ང་གིས་ཞུ་ཡི་ཟེར་ཞུ་ནི་ལགས། ད་ག་དེ་སྦེ་སྨོ་ཟེར་བ་ཅིན་དང་པ་ཅིག་ལུ་ང་བཅས་ར་ཤར་ཕྱོགས་རྫོང་ཁག་འདི་ཏེ་ད་ལྟོ་གོང་འཕེལ་གྱི་གོམ་པ་མདུན་དུ་སྤོ་སྟེ་གི་སྦེ་དུས་ཡུན་གནམ་མེད་ས་མེད་ཅིག་མ་སོང་ཟེར་ཞུ་ནི་ལགས། གཉིས་པ་ཟེརཝ་ད་ལུ་ཏེ་ང་བཅས་ར་དབུས་ཕྱོགས་དང་ནུབ་ཕྱོགས་རྫོང་ཁག་དང་ང་བཅས་ར་ཤར་ཕྱོགས་རྫོང་ཁག་གི་ས་གོ་གི་ས་གནས་ཆགས་སྟངས་འདི་ཚུ་ཡང་ད་རང་བཞིན་གནས་སྟངས་འདི་ཚུ་ཡང་མི་འདྲ་ཟེར་ཞུ་ནི་ལགས། འདི་ཚུ་ག་ར་ང་བཅས་ར་ཏེ་ད་དང་པ་ཅིག་ལུ་ང་བཅས་ར་མང་ཤོས་ར་ད་ལམ་འདི་ཚུ་ད་སོ་ནམ་ཞིང་ལམ་འདི་ཚུ་རྒེད་འོག་ལྟེ་བ་གི་ལམ་འདི་ཚུ་ཡོད་དེ་གི་ར་འབད་རུང་འདི་ཚུ་ཏན་ཏན་ག་ནི་ཡང་མིན་འདུག་ཟེར་ཞུ་ནི་ལགས། ད་ལྟོ་ཆབ་ཆབ་ད་ལྟོ་ས་རུད་ཐོན་ཆུ་རུད་ཐོན་ཏེ་ད་ལ་ལུ་སོ་ནམ་ཞིང་ལམ་འདི་ཚུ་ལ་ལུ་ང་བཅས་ར་རྒེད་འོག་ལྟེ་བ་གི་ལམ་འདི་ཚུ་ཏེ་བདུན་ཕྲག་བདུན་ཕྲག་སྦེ་ཏེ་ལམ་བཅད་དེ་གི་སྦེ་ཏེ་དོ་འགྲིག་འབད་མ་ཚུགས་པར་བཀག་སྟེ་ཡོད་ཟེར་ཞུ་ནི་ལགས། ཨ་ནི་འབདཝ་ལས་བརྟེན་ཏེ་གི་སྦེ་ད་ང་ར་ཁ་ཐུག་ལས་ཏེ་ད་ལྟོ་ཨ་ཙི་ཙི་རྒེད་འོག་འདི་ཚུ་ཕར་ཚུར་བསྡམས་ཏེ་གི་ཏེ་མི་ཧ་པས་ག་ཟེར་ཞུ་ཡི་ལགས། ད་ཨ་ནི་འབད་ནི་འདི་གིས་ཏེ་ལྡབ་ལ་ལྡབ་དགོཔ་འདྲ་ཅིག་འབད་བ་ཅིན་ལགས། ད་ཕྲང་སྟེ་ར་ཞུ་བ་ཅིན་ད་ང་བཅས་ར་ཏེ་ད་ཁྲོམ་ཚོགས་ནང་ལས་ཕར་ད་ཁྲོམ་ཚོགས་བཞི་ཡོད་ལགས། ད་ལྟོ་ཁྲོམ་ཚོགས་བཞི་ནང་ལས་ཕར་ད་ལྟོ་ཏེ་རྒེད་འོག་ཁྲོམ་དང་གཅིག་ཁར་སྦེ་ཡོད་མི་གི་རྒེད་འོག་དག་པ་ཅིག་ཡང་འདུག་ལགས། ད་ཨ་ནི་འདི་ཚུ་ད་ང་བཅས་ར་ཨིང་སྐད་ནང་འབད་བ་ཅིན་ད་ཕེསི་ཝའིསི་སྦེ་ལགས། ད་ཨ་ནི་བཟུམ་མའི་གི་ཏེ་འཆར་གཞི་དང་ལས་རིམ་འདི་བརྩམ་པ་ཅིན་ཏེ་མི་འཚམ་ག་ཟེར་ང་ར་ཁ་ཐུག་ལས་ཏེ་བསམ་འཆར་འདི་ཚུ་དེ་སྦེ་ཞུ་ཡི་ཟེར་ཞུ་ནི་ལགས། ད་ད་ལྟོ་ང་བཅས་ར་ནཱ་པདྨ་དགའ་ཚལ་གྱི་གནས་སྟངས་ལུ་ཞུ་བ་ཅིན་ཏེ་ད་ལྟོ་ཏེ་ད་མ་པ་ལས་ར་ཏེ་ད་ང་བཅས་ཀྱི་མཐའ་ཟུར་གྱི་རྫོང་ཁག་ཅིག་ཨིན་ཟེར་མ་པ་ལས་ར་མཐའ་ཟུར་གྱི་ཏེ་གཡུས་ཚན་འདི་ཚུ་ཨིན་ཟེར་བ་ཅིན་ཨིན་ཟེར་གྱི་ད་རུང་ང་བཅས་ར་རྒེད་འོག་འདི་ཚུ་བསྡམས་ཏེ་འབད་བ་ཅིན་ཏེ་ཧེང་གི་མཐའ་ཟུར་ཏེ་འབད་བའི་སྒང་ལས་ཏེ་མ་གཞི་ད་ང་བཅས་ར་སོ་ནམ་ཞིང་ལམ་དང་འདི་ཚུ་འདི་ད་ལྟོ་ལ་ལུ་སེལ་བའི་སྒང་ར་འདུག། ལ་ལུ་ད་ལྟོ་ད་ལཱ་འདི་ཚུ་འབད་བའི་སྒང་ར་འདུག། ད་ཨིན་དེ་གི་འབད་རུང་ཏན་ཏན་ཅིག་མེདཔ་ལས་བརྟེན་ཏེ་གི་སྦེ་ཏེ་ད་ང་བཅས་ར་མི་སེར་འདི་ཚུ་ལུ་ཏེ་ཞབས་ཏོག་ཞུ་བའི་གི་རྣམ་འདི་དོན་ལུ་ད་ཏེ་ཐོགས་ཅིག་མི་ཕོག་ག་ཟེར་བའི་གི་ད་ང་ར་དེ་སྦེ་ད་བསམ་འཆར་ཅིག་ང་གིས་ད་འབྲེལ་ཡོད་ཀྱི་འགོ་དཔོན་འདི་ཚུ་ལུ་ང་བཅས་དེ་སྦེ་ར་ཞུ་ཡི་ཟེར་ཞུ་ནི་ལགས། ད་ང་བཅས་ར་ནཱ་པདྨ་དགའ་ཚལ་ལུ་འབད་བ་ཅིན་ད་རུང་ང་བཅས་ར་ཡར་གྱི་ནུབ་ཕྱོགས་ཀྱི་ད་དབུས་ཕྱོགས་རྫོང་ཁག་བཟུམ་སྦེ་དང་པ་ཅིག་ལུ་ང་བཅས་ར་མི་སེར་འདི་ཚུ་ལུ་ད་ཞབས་ཏོག་ཞུ་ནི་གི་ཏེ་ད་བཱས་སར་བིསི་ཏེ་ང་བཅས་ར་འགྲུལ་སྐྱོད་ཀྱི་ཏེ་ད་ཨ་ནི་བཟུམ་མའི་གི་འདི་ཚུ་མིན་འདུག་ལགས། ཏེ་ཐ་ན་ང་བཅས་ར་གཡུས་སྒོ་ནང་ལས་ཕར་ད་ང་བཅས་ར་གླ་འཁོར་འདི་ཚུ་ཏེ་ཊེག་སི་འདི་ཚུ་ཡང་ཏེ་མིན་འདུག་ལགས། ད་ཨ་ནི་འབདཝ་ལས་བརྟེན་ཏེ་གི་སྦེ་ད་ང་བཅས་ཀྱི་རྒེད་འོག་འདི་ཚུ་ད་ཨ་ཙི་ཙི་ད་མི་སེར་འདི་ཚུ་ཏེ་གོང་འཕེལ་འགྱོ་དོ་ཟེར་བའི་སྒང་འགྱོ་བའི་སྒང་ཏེ་ཡོད་པའི་གི་སྐབས་ལུ་ཏེ་ཨ་ཙི་ཙི་ང་བཅས་ཀྱི་ད་རྒེད་འོག་འདི་ཚུ་ཏེ་བསྡམ་དོ་ཅིག་འབད་བ་ཅིན་འདི་ནང་ལུ་ཧེང་སྐལ་ཁོང་ལུ་ཏེ་སྟབས་མ་བདེཝ་ཐོན་ནི་དང་ཁོང་ལུ་ཧེང་སྐལ་ཏེ་ད་ཨ་ནི་བཟུམ་མའི་གི་དཀའ་ངལ་དང་ཏེ་འདི་ཚུ་ཐོན་ནི་གི་འདུག་ཟེར་ཏེ་ང་བཅས་ར་ཁ་ཐུག་ལས་ཏེ་ད་ལྟོ་ཨ་ཙི་ཙི་མི་ཧ་པས་ག་ཟེར་ཏེ་ད་མ་གཞི་ད་སྤྱིར་བཏང་གི་ད་ཨ་ནི་བཟུམ་མའི་གི་ཏེ་ལེགས་ཤོམ་ཨིན་པས། ཏེ་ཤུལ་ལས་ཏེ་རྒེད་འོག་འདི་ཚུ་ག་ར་སྒྲིང་སྒྲི་འགྱོ། མི་སེར་འདི་ཚུ་ག་ར་གོང་འཕེལ་སོང་། ཏེ་ག་ར་རང་མགོ་རང་འདྲོངས་སོང་འབད་བ་ཅིན་ཏེ་དེ་སྦེ་སྟབས་བདེ་གི་ར་འབད་རུང་སྟབས་མ་བདེཝ་ཅིག་མི་འབྱུང་ཟེར་ཞུ་ནི་ལགས། ལགས། ད་ཁྲི་འཛིན་ད་དུས་ཚོད་མ་པ་ར་མེདཔ་ལས་བརྟེན་གྱི་ད་དྲི་བ་མཇུག་ཅིག་ཞུ་གེ་ལགས། ད་ཅི་ང་གོང་ལུ་ཞུ་དོ་བཟུམ་སྦེ་ར་ཚ་གྱང་ཆེ་ཤོས་ཅིག་པདྨ་དགའ་ཚལ་རྫོང་ཁག་གི་རྒེད་འོག་མང་ཤོས་ཅིག་ནང་ལུ་ལགས། སློབ་གྲྭ་ཆུང་བ་ཡང་ན་སློབ་གྲྭ་རྒྱ་སྐྱེད་སློབ་གྲྭ་འབད་མི་ཙང་ཙང་ཨིན་མས་ལགས། དེ་ནང་ལུ་སློབ་ཕྲུག་11་ལུ་20་ལུ་ད་ཐོན་30་ལས་བརྒལ་མིན་འདུག་ལགས། མང་ཤོས་ནང་ལུ་ད་མ་ནམ་ཅིག་གི་ཚེ་འདི་ཚུ་ག་ར་སྒོ་བསྡམ་ནི་གི་དུས་ཚོད་མེད་ག་ཟེར། དེ་ལྷོད་པ་ཅིན་མ་འོངས་པའི་ནང་ལུ་འདི་གིས་ཐོ་མི་ཕོག་ག་ཟེར་ཨ་ནི་གི་ཚ་གྱང་ཅིག་ལགས། ག་དེ་སྦེ་ཨིན་ལགས། ད་འདི་གི་ཐད་ཁར་འབད་དེ་ར་འབད་རུང་ང་བཅས་ད་ཞལ་འཛོམས་ཚོགས་པའི་གི་སྐབས་ལུ་འབད་རུང་ང་བཅས་ད་ང་བཅས་གཡུས་སྒོ་ནང་ལས་ཕར་སློབ་གྲྭ་གཡས་རུ་ཡོད་ཚད་ལོ་གཅིག་བ་ལོ་གཅིག་ཨ་ལོ་གི་གྱངས་ཁ་འདི་མར་མར་འགྱོ་བའི་གི་ཚ་གྱང་འདི་ཚུ་ང་བཅས་གྲོས་བསྟུན་འདི་ཚུ་འབད་འབད་ས་ཡོད་ཟེར་ཞུ་ནི་ལགས། ད་འདི་ཚུ་ད་གཙོ་བོ་ར་ད་ང་བཅས་ར་གཡུས་སྒོ་ནང་ལས་ཕར་རྫོང་ཁག་ནང་ལས་ཕར་ད་ང་བཅས་ཀྱི་གཙོ་བོ་ར་ད་ང་བཅས་ར་གཡུས་སྒོ་ལས་གྲོང་གསེབ་ལས་ཏེ་ཁྲོམ་ཁ་ལུ་གནས་སྤོ་ནི་འདི་འགྱོ་ནི་འདི་གིས་ཅིག་གནད་དོན་འདི་ར་ཨིན་པས་ཟེར་ཞུ་ནི་ལགས། གཡུས་ཁ་ལས་ཕར་ད་ང་བཅས་ཁྲོམ་ཁ་ལུ་གནས་སྤོ་འགྱོ་མི་གི་གྱངས་ཁ་འདི་ལོ་གཅིག་བ་ལོ་གཅིག་ཡར་སེང་སོང་ལས་བརྟེན་ཏེ་གིས་སྦེ་ཏེ་འདི་གནད་དོན་ཅིག་འདི་འདི་ལས་བརྟེན་ཏེ་ར་ཨིན་པས་ཟེར་ཞུ་ནི་ལགས། ཏེ་གནད་དོན་ཅིག་ང་བཅས་ར་ཏེ་རྫོང་ཁག་འདི་ནང་ལུ་ད་གཞན་མི་རྫོང་ཁག་བཟུམ་སྦེ་ར་ད་གོང་འཕེལ་འགྱོ་བའི་གི་རྫོང་ཁག་བཟུམ་སྦེ་ར་ད་མཐུན་རྐྱེན་འདི་ཚུ་ད་ཆ་ཚང་མེདཔ་ལས་བརྟེན་ཏེ་གིས་སྦེ་ད་ཨ་ནི་བཟུམ་མའི་གི་སྟབས་མ་བདེཝ་དཀའ་ངལ་འདི་ཚུ་ཐོནམ་མས་ཟེར་ཞུ་ནི་ལགས། ད་ཨ་ནི་བཟུམ་མའི་གི་སྟབས་མ་བདེཝ་འདི་ཚུ་ད་སེལ་དགོ་པ་ཅིན་དང་པ་ཅིག་ལུ་ད་ང་བཅས་ར་པདྨ་དགའ་ཚལ་རྫོང་ཁག་འདི་ར་ད་ཡར་རྒྱས་འགྱོ་དགོ་པས་ལགས། རྫོང་ཁག་འདི་ཡར་རྒྱས་འགྱོ་དགོ་པ་ཅིན་ཏེ་རྫོང་ཁག་འདི་ནང་ལུ་ཏེ་ད་མི་རློབས་དགོ་པས་ལགས། རྫོང་ཁག་འདི་ནང་ལུ་མི་རློབས་ཡང་དགོ་པས་ལགས། འདི་དང་གཅིག་ཁར་ལུ་ང་བཅས་ར་ད་ལས་འགུལ་དང་བཟོ་ལྟ་ཁྲིད་ཁང་ཡང་ང་བཅས་ར་གི་ཤེས་རིག་སྤེལ་ཁང་བཟུམ་སྦེ་ཡང་ང་བཅས་ར་གཙུག་ལག་གི་ཨ་ནི་མཐོ་རིམ་སྦྱང་ནི་གི་ཏེ་ཨ་ནི་བཟུམ་མའི་གི་གཞི་རྟེན་མཐུན་རྐྱེན་འདི་ཚུ་ཏེ་མི་རློབས་འདི་ཚུ་ཞིབ་ཕྲ་ཅིག་འབད་བ་ཅིན་ཏེ་རང་བཞིན་གྱིས་ར་ང་བཅས་ཀྱི་མི་རློབས་འདི་ཚུ་ཡང་ཏེ་ད་ང་བཅས་ཀྱི་ན་གཞོན་འདི་ཚུ་ཡང་ ཏེ་གོ་སྐབས་འདི་ཚུ་ལས་ལེན་ཏེ་འབདཝ་ད་ལུ་ང་བཅས་ཀྱི་ཏེ་སློབ་གྲྭ་ནང་ལས་ཕར་ད་ཨ་ལུ་འདི་ཚུ་ཏེ་ད་མ་ལང་པའི་གི་ཏེ་དཀའ་ངལ་འདི་ཚུ་ཡང་དེ་གིས་སེལ་ནི་མས་ཟེར་ཞུ་ནི་ལགས། ད་ད་ལྟོ་ཚུན་ཚོད་ཀྱི་རིང་ལུ་ད་ང་བཅས་ར་ད་ཨ་ནི་བཟུམ་མའི་གི་འདི་ཚུ་ཏེ་དགོ་པའི་གི་སྐོར་ལས་ཏེ་དཔེ་རྫོང་ཁག་འདི་ཏེ་ཡར་རྒྱས་འགྱོ་དགོཔ་འདྲཝ་ཅིག་འབད་བ་ཅིན་གཙོ་བོ་ར་ང་བཅས་ཀྱི་ཏེ་ཁྲོམ་འདི་དགོ་ནི་མས་ལགས། མི་རློབས་འདི་དགོ་ནི་མས་ལགས། མི་རློབས་འདི་དགོཔ་འདྲཝ་ཅིག་འབད་བ་ཅིན་གཞན་འབད་ཐབས་ག་ནི་ཡང་མིན་འདུག་ལགས། ད་ང་བཅས་ཀྱི་ཁ་ཐུག་ལས་ཏེ་རྫོང་ཁག་གི་ཁ་ཐུག་ལས་ད་ག་དེ་སྦེ་ར་འབད་རུང་ང་བཅས་ཀྱི་སྲིད་བྱུས་དང་འཆར་གཞི་འདི་ཚུ་ང་བཅས་ཀྱིས་འབད་ཚུགས་ཚུགསཔ་ཅིག་འབད་དེ་ང་བཅས་ར་ལྷན་ཁག་དང་འབྲེལ་བ་ཡོད་པའི་གི་ལས་ཁུངས་ནང་ལས་ཕར་ང་བཅས་ཀྱིས་ཞུ་བ་དེ་སྦེ་ར་ཕུལ་དོ་ཟེར་ཞུ་ནི་ལགས། ད་དམ་ཅིག་ལུ་ང་བཅས་ཀྱིས་ཨ་ནི་བཟུམ་མའི་གི་ད་ཅི་གོང་ལུ་ཞུ་དོ་བཟུམ་སྦེ་ད་ཨ་ནི་བཟུམ་མའི་གི་ད་བཟོ་སྐྲུན་ད་བཟོ་གྲྭ་ཁྲིད་ཁང་དང་ད་ཨ་ནི་བཟུམ་མའི་གི་འདི་ཚུ་ད་ཨ་ནི་ཏེ་ཤེས་ཡོན་སྦྱང་ནི་གི་མཐོ་རིམ་སློབ་གྲྭ་དང་འདི་ཚུ་སློབ་གྲྭ་ཅིག་འབད་བ་ཅིན་ཏེ་ང་བཅས་ཀྱི་ཏེ་ད་གནས་སྟངས་འདི་ཨ་ནི་བཟུམ་སྦེ་ར་སྡོད་ནི་གི་ཉེན་ཁ་སྦོམ་སྦེ་ར་འདུག་ཟེར་ཞུ་ནི་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ཏེ་ད་ལྟོ་ཏེ་ནཱ་པདྨ་དགའ་ཚལ་རྫོང་ཁག་གི་ཚོགས་འདུ་གི་ཁྲི་འཛིན་གྱིས་ཏེ་པདྨ་དགའ་ཚལ་རྫོང་ཁག་གི་རྒེད་འོག་11གི་ཏེ་ཁྲི་འཛིན་ཚུ་གི་ངོ་ཚབ་སྦེ་ཏེ་རྫོང་ཁག་ཚོགས་འདུ་འདི་ནང་ལུ་ཏེ་གསུང་གྲོས་ཚུ་ག་དེ་སྦེ་ར་གནང་དོ་ག། ཐུགས་ཀྱི་ཚ་གྱང་ཚུ་ག་དེ་སྦེ་ར་ཡོད་ག། ད་ལས་ཕར་མཛད་དགོཔ་ག་ཅི་ར་འདུག་ག་ཟེར་མི་གི་ཏེ་བསམ་འཆར་དང་ཐུགས་བཞེད་འདི་ཚུ་མ་ཏོག་ཏོ་སྦེ་ར་བཀོད་གནང་ཡི། གནམ་མེད་ས་མེད་བཀའ་དྲིན་ཆེ་ཞུ་ནི། གཅིག་ཁར་ཏེ་ང་རའི་ཁ་ཐུག་ལས་ལས་རིམ་གཟིགས་མི་ཡོངས་ལུ་ཡང་ཏེ་ག་ཅི་ཏེ་བཀའ་དྲིན་ཆེ་ཞུ་ནི་ལགས།